གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེ་ལྟར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་བྱོན་ཞིག། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པར། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། ཨོ་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་ལ། ལེའུ་10་ཡོད་པའི་གི་གྲས་ལས། ད་ལྟོ་ཚུན་ཚོད་ཀྱི་བར་ན་ལུ་ལེའུ་དང་པོ་གཉིས་པ་གསུམ་པ་ཡན་ཆད་གོང་དུ་ཞུ་ཚར་ནས། ད་ད་རེས་ཀྱི་སྐབས་སུ་བབ་པ་དེ་ལེའུ་བཞི་པ་བག་ཡོད་བསྟན་པའི་གི་ལེའུ་དེ་ཨིན་ཟེར་ཞུ་ནི་ཨིན་ལགས། ད་གཙོ་བོ་ས་བཅད་དེ་ཞུ་བ་ཅིན། འཇུག་པ་པོ་རྟེན་གྱི་གང་ཟག་གང་གིས་འཇུག་པའི་བསམ་པ། ཇི་ལྟར་འཇུག་པའི་སྦྱོར་བ་ཟེར། ད་སྤྱོད་འཇུག་གི་གཞུང་ཆེན་པོ་དེ་རྩ་བའི་ས་བཅད་ཨ་ནི་གསུམ་གྱི་ནང་ན་ལུ་ཚུར་བསྡུ་འོང་པས་ཟེར་ཞུ་ནི། དང་པོ་འཇུག་པ་པོ་རྟེན་གྱི་གང་ཟག་བཤད་པའི་སྐབས་སུ། བྱང་ཆུབ་ཀྱི་སེམས་རིན་པོ་ཆེ་སྐྱེད་པར་བྱེད་པའི་གི་རྟེན་ལུས་རྟེན་དང་སེམས་རྟེན་གཉིས་མར་བཤད། གང་གིས་འཇུག་པའི་བསམ་པ་བཤད་པའི་སྐབས་སུ། བྱང་ཆུབ་ཀྱི་སེམས་རིན་པོ་ཆེ་རང་གི་རྒྱུད་ལུ་བླང་ཐངས་སྦྱོར་དངོས་རྗེས་གསུམ་གྱི་སྒོ་ལས་སྦེ་མར་བཤད། དེ་བཟུམ་སྦེ་བྱང་ཆུབ་ཀྱི་སེམས་རིན་པོ་ཆེ་གི་ཕན་ཡོན་དེ་ཚུ་མར་བཤད་དེ་ཡོད་ལགས། དེ་ལས་ད་ཇི་ལྟར་འཇུག་པའི་སྦྱོར་བ་ཟེར་བའི་ས་བཅད་གསུམ་པའི་གི་སྐབས་ལུ། ད་བྱང་ཆུབ་ཀྱི་སེམས་རིན་པོ་ཆེ་དེ་རང་གི་རྒྱུད་ལུ་བླངས་ཚར། བླངས་ཚར་བའི་གི་ཤུལ་ལས་བྱང་ཆུབ་སེམས་དཔའི་གི་བསླབ་བྱ་ལུ་ཡང་ད་ག་དེ་སྦེ་འཇུག་དགོཔ་ཨིན་ན། ཨ་ནི་གི་སྐོར་དེ་མར་བསྟན་ནུག་པས་ཟེར་ཞུ་ནི། ཇི་ལྟར་འཇུག་པའི་སྦྱོར་བ་ཟེར་མི་དེ་ཨ་ནི་ཨིན་ལགས། ད་སྤྱིར་བཏང་བྱང་ཆུབ་སེམས་དཔའི་གི་བསླབ་བྱ་དེ་ཕར་བཤད་འོང་པའི་སྐབས་སུ། ཕ་རོལ་ཏུ་ཕྱིན་པ་དྲུག་ཟེར་མི་དང་། དེ་བཟུམ་སྦེ་བསྡུ་བའི་དངོས་པོ་བཞི་ཟེར་མི་ལ་སོགས་པའི་གི་བྱང་ཆུབ་སེམས་དཔའི་གི་བསླབ་བྱ་ལེ་ཤ་ཅིག་ཕར་གསུངས་ནི་ཡོད་ལགས། ཨིན་དེ་གི་འབད་སོ་ཅི་རུང་སྤྱོད་འཇུག་གི་གཞུང་ཆེན་པོ་གི་ནང་ན་ལུ་བྱང་ཆུབ་སེམས་དཔའི་གི་བསླབ་བྱ་དེ་ཕ་རོལ་ཏུ་ཕྱིན་པ་དྲུག་གི་ནང་ན་ལུ་ཚུར་བསྡུ་ཞིནམ་ལས་དེ་གསུངས་ཏེ་གི་ཡོདཔ་ཨིན་ཟེར་ཞུ་ནི། ད་ཕ་རོལ་ཏུ་ཕྱིན་པ་དྲུག་དེ་ག་ཅི་སྨོ་ཟེརཝ་ད་ལུ། སྦྱིན་པ། ཚུལ་ཁྲིམས། བཟོད་པ། བརྩོན་འགྲུས། བསམ་གཏན། ཤེས་རབ། ཨ་ནི་དྲུག་ལུ་ཡང་ད་ཕ་རོལ་ཏུ་ཕྱིན་པ་དྲུག་ཟེར་དེ་སྦེ་ཞུཝ་ཨིན་ཟེར་ཞུ་ནི། ད་སྤྱོད་འཇུག་གི་གཞུང་ཆེན་པོ་གི་ནང་ན་ལུ་ཨ་ནི་ཕ་རོལ་ཏུ་ཕྱིན་པ་དྲུག་བསྟན་ཏེ་གི་ཡོདཔ་ཨིན། དེ་འབདཝ་ད་ག་ཅི་མཁྱེན་དགོཔ་ཡོད་ཟེར་བ་ཅིན། སྦྱིན་པའི་གི་ལེའུ་འདི་ཏེ་འདི་ནང་ལུ་ལོགས་སུ་སྦེ་དམིགས་སུ་བཀར་ཏེ་གི་གསུངས་གསུངསམ་མེད་ཟེར་ཞུ་ནི། ད་ཚུལ་ཁྲིམས་དང་བཟོད་པ་བརྩོན་འགྲུས་བསམ་གཏན་ཤེས་རབ་ཀྱི་སྐོར་འདི་ད་འདི་ནང་ལུ་བསྟན་ཏེ་གི་ཡོདཔ་ཨིན་ཟེར་ཞུ་ནི། དེ་འབདཝ་ད་སྦྱིན་པའི་གི་ལེའུ་འདི་དམིགས་བསལ་གྱིས་སྦེ་གསུངས་ཏེ་མེད། ཨིན་དེ་གི་འབད་སོ་ཅི་རུང་སྤྱོད་འཇུག་གི་གཞུང་ནང་ན་ལུ་ད་ལྟོ་སྦྱིན་པའི་གི་སྐོར་འདི་མ་བཤདཔ་ཨིན་ན་མ་གསུངམ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི། གསུངས་གསུངསམ་ཡོད་ཟེར་ཞུ་ནི་ལགས། ག་ཏེ་ལུ་གསུངས་ཡི་ཟེར་བ་ཅིན། ད་ལེའུ་10་པ་བསྔོ་བའི་གི་ལེའུ་སྐབས་སུ་ཡང་སྦྱིན་པའི་གི་སྐོར་བསྟན་ནི་ཡོད་ལགས། དེ་ནངས་པ་གནངས་ཚེ་མར་ཐོན་འོང་ལགས། དེ་བཟུམ་སྦེ་ལེའུ་དང་པོ་གི་སྐབས་སུ་མཆོད་པའི་གི་སྐོར་བཤད་པའི་སྐབས་ལུ་ཡང་སྦྱིན་པའི་གི་སྐོར་ཅིག་བསྟན་ནི་ཡོད་ལགས། དེ་བཟུམ་སྦེ་ལེའུ་གསུམ་པའི་གི་ནང་ན་ལུ་ད་ལྟ་བྱང་ཆུབ་སེམས་དཔའི་གི་ཆོ་ག་སྦྱོར་བ་བཤད་པའི་སྐབས་སུ་རང་གི་རྒྱུད་དག་པར་བྱ་བ་དང་གཞན་དོན་ལ་བློ་སྦྱོང་བ་ཟེར་བཤད་པའི་སྐབས་སུ། གཞན་དོན་ལ་བློ་སྦྱོང་བའི་སྐབས་སུ་ད་ལྟ་ཐམས་ཅད་གཏོང་བ་དང་ལུས་གཏོང་བ་བྱེ་བྲག་ཏུ་བཤད་པ་ཟེར་དོན་ཚན་རྣམ་པ་གཉིས་བཤད་འོངམ་ད་ལུ་འདི་གི་སྐོར་གྱི་ག་ར་སྦྱིན་པའི་གི་སྐོར་དེ་མར་བཤད་འོང་པས་ཟེར་ཞུ་ནི་ལགས། དཔེ་འབད་བ་ཅིན། ལུས་དང་ལོངས་སྤྱོད་ཐམས་ཅད་དུས་གསུམ་དགེ་བ་ཐམས་ཅད་དང་། སེམས་ཅན་ཀུན་གྱི་དོན་སྒྲུབ་ཕྱིར། ཕངས་པ་མེད་པར་གཏང་བར་བྱ། ཟེར་དེ་བཟུམ་སྦེ་ཐམས་ཅད་བཏང་བས་མྱ་ངན་འདས། བདག་བློ་མྱ་ངན་འདས་པར་འགྲོ། ཐམས་ཅད་གཏོང་བར་ཆབས་གཅིག་ལ། སེམས་ཅན་རྣམས་ལ་བཏང་བ་མཆོག་ཟེར་ཁ་ཙ་ཁ་ཉིནམ་ཡང་གོང་ལུ་ལེའུ་གསུམ་པའི་གི་སྐབས་སུ་ཨ་ནི་ཅིག་ཐོན་ཡོདཔ་སྨོ་ཤིག་ལགས། དེ་ཚུ་ག་ར་སྦྱིན་པའི་གི་སྐོར་དེ་བསྟན་འོང་པས་ཟེར་ཞུ་ནི། ད་ཁ་ཙ་ཁ་ཉིནམ་ཡང་ལེའུ་གསུམ་པའི་གི་སྐབས་སུ་གཞན་དོན་ལ་བློ་སྦྱོང་བ་བཤད་པའི་སྐབས་ད་ཨ་ནི་སྐོར་ལུ་སྦྱིན་པའི་གི་སྐོར་ཨིན་ཟེར་ང་གིས་ཁ་ཙ་ཉིནམ་ཅིག་ཞུ་ཡི་ལགས་ཡར་ལུ། ད་ཨ་ནི་འབདཝ་ད་ལུ་ སྤྱོད་འཇུག་གི་གཞུང་ཆེན་པོ་ནང་ན་ལུ་སྦྱིན་པའི་གི་ལེའུ་ཟེར་དམིགས་བསལ་གྱི་གསུངས་གསུངསམ་མེད། དེ་འབདཝ་ད་སྦྱིན་པ་དང་འབྲེལ་བའི་གི་ད་སྐོར་དེ་དེ་ནང་ལུ་གསུངས་ཏེ་གི་ཡོདཔ་ཨིན་ཟེར་ཞུ་ནི་ཨིན། ད་ལེའུ་བཞི་པ་ལས་མར་བསྟན་འོངམ་ད་ལུ་ད་ག་ཅི་བསྟན་འོངམ་སྨོ་ཟེརཝ་ད་ལུ་ད་ཚུལ་ཁྲིམས་ཀྱི་སྐོར་དེ་མར་བསྟན་འོངམ་ཨིན་ཟེར་ཞུ་ནི། ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་ཤེས་རབ་ཟེར། ད་ཨིན་རུང་ད་ལྟོ་ལེའུ་བཞི་པ་དེ་བག་ཡོད་ཀྱི་ལེའུ་དེ་ཨིན་ལགས། ད་འདི་ནང་ལུ་ཚུལ་ཁྲིམས་ཀྱི་ལེའུ་ཟེར་མཚན་འདི་མེད། དེ་འབདཝ་ད་བག་ཡོད་ཟེར་ན་ཡང་འདྲ། དྲན་པ་དང་ཤེས་བཞིན་ཟེར་ན་ཡང་འདྲ། དེ་ཚུ་ག་ར་ཚུལ་ཁྲིམས་དང་འབྲེལ་བའི་སྐོར་འདི་ཨིན་ལགས། དེ་ལས་བཟོད་པའི་གི་ལེའུ་བརྩོན་འགྲུས་ཀྱི་ལེའུ་བསམ་གཏན་གྱི་ལེའུ་ཤེས་རབ་ཀྱི་ལེའུ་འདི་དངོས་སུ་སྦེ་ར་མཚན་དང་བཅས་པ་སྦེ་གསུངས་ཏེ་ཡོད། ད་ལྟ་ཚུལ་ཁྲིམས་ཀྱི་ལེའུ་ཟེར་དངོས་སུ་སྦེ་གསུངས་གསུངསམ་མེད། སྦྱིན་པའི་གི་ལེའུ་ཟེར་དངོས་སུ་སྦེ་གསུངས་གསུངསམ་མེད། དེ་འབདཝ་ད་ཚུལ་ཁྲིམས་ཀྱི་སྐོར་དེ་དེ་ནང་ལུ་དམིགས་བསལ་སྦེ་གསུངས་ཏེ་ཡོད། དེ་ག་ཅི་གིས་སྟོནམ་སྨོ་ཟེར་བ་ཅིན་བག་ཡོད་ཀྱི་ལེའུ་ལེའུ་བཞི་པ་དང་ལེའུ་ལྔ་པ་དེ་ཤེས་བཞིན་གྱི་ལེའུ་སྐབས་སུ་ལུ་བསྟན་འོངམ་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་དེ་གིས་ད་རེས་ཇི་ལྟར་འཇུག་པའི་གི་སྦྱོར་བ་ཟེར་མར་བཤད་འོངམ་ད་ལུ་ད་བྱང་ཆུབ་སེམས་དཔའི་གི་བསླབ་བྱ་གི་སྐོར་དེ་མར་རྒྱས་ཤིང་རྒྱས་པ་ཐོན་འོང་ཟེར་ཞུ་ནི། ད་ལྟོ་ཚུན་ཚོད་ཀྱི་ནང་ན་ལུ་བྱང་ཆུབ་སེམས་དཔའི་གི་སྡོམ་པ་རང་གི་རྒྱུད་ལུ་བླང་ཐངས་ཀྱི་སྐོར་དེ་ག་ར་གསལ་ཞིང་གསལ་བ་རྒྱས་ཤིང་རྒྱས་པ་སྦེ་གསུངས་ཚར་ཡི་ལགས། ད་ད་ལས་མར་འབདཝ་ད་ལུ་བྱང་ཆུབ་སེམས་དཔའི་གི་སྡོམ་པ་རང་གི་རྒྱུད་ལུ་ལྡན་པ་ནས་བཟུང་སྟེ་ད་བྱང་ཆུབ་སེམས་དཔའི་གི་བསླབ་བྱ་དེ་ག་ཅི་ཨིན་ན་ག་ཅི་འབད་དགོཔ་ཨིན་ན་ཟེར་ད་ཨ་ནཱ་ལས་མར་ཐོན་འོང་ཟེར་ཞུ་ནི། ད་འདི་བསྟན་པར་བྱ་བ་དེ་ལ་ཡང་ད་བག་ཡོད་དང་ཤེས་བཞིན་ཚུལ་ཁྲིམས་ཀྱི་སྐོར་བསྟན་པ་དེ་ལ་ཡང་བག་ཡོད་ཀྱི་ལེའུ་དང་ཤེས་བཞིན་གྱི་ལེའུ་གཉིས་ཡོད་ལགས། ད་ད་རེས་སྐབས་སུ་བབ་པ་དེ་བག་ཡོད་ཀྱི་སྐོར་དེ་མར་སྟོན་པའི་སྐབས་སུ་ཨིན། ད་དང་པོ་བག་ཡོད་ཟེར་མི་དེ་ག་ཅི་བཟུམ་ཅིག་ལུ་སླབ་སྨོ་ཟེར་བ་ཅིན། བག་ཡོད་ཟེར་མི་དེ་ག་ཅི་བཟུམ་ཅིག་ལུ་སླབ་སྨོ་ཟེར་བ་ཅིན། བླང་བྱ་དང་དོར་བྱ། བླང་བྱ་དགེ་བ་བཅུ། དོར་བྱ་མི་དགེ་བ་བཅུ་ལ་སོགས་པ་ནན་ཏན་གྱི་ཚུལ་གྱིས་སྦེ་དོན་དུ་གཉེར་བ་ཟེར་མི་ཅིག་ལུ་བག་ཡོད་ཟེར་སླབ་ཨིན། དཔེ་འབད་བ་ཅིན་དགེ་བའི་གི་ཆོས་ལ་དོན་དུ་གཉེར་བ། མི་དགེ་བའི་གི་ཆོས་སྤང་བ་ལ་དོན་དུ་གཉེར་བ། དགེ་བའི་ཆོས་སྒྲུབ་པ་ལ་དོན་དུ་གཉེར་བ། མི་དགེ་བའི་ཆོས་སྤང་བ་ལ་དོན་དུ་གཉེར་བའི་གི་སེམས་འདི་ལུ་བག་ཡོད་ཟེར་དེ་སྦེ་གསུངས་ནུག་ལགས། ད་འདི་ག་ཏེ་ལུ་གསུངས་ནུག་ཟེར་བ་ཅིན་ཀུན་ལས་བཏུས་པའི་གི་ནང་ན་ལུ། བག་ཡོད་པ་གང་ཞེ་ན། མ་ཆགས་པ་དང་ཞེ་སྡང་མེད་པ་དང་གཏི་མུག་མེད་པ། བརྩོན་འགྲུས་དང་བཅས་པ་ལ་གནས་ནས་དགེ་བའི་ཆོས་རྣམས་གོམས་པ་དང་། ཟག་པ་དང་བཅས་པའི་ཆོས་རྣམས་ལས་སེམས་བསྲུང་བ་ཟེར་ཨ་ནི་གསུངས་བཞག་ནུག་པ། ད་ཨ་ནི་འབདཝ་ལས་འདི་གི་དོན་དག་དེ་ག་ཅི་སྟོནམ་སྨོ་ཟེར་བ་ཅིན། འདོད་ཆགས་ཞེ་སྡང་མེད་པ། འདོད་ཆགས་ཞེ་སྡང་གཏི་མུག་གསུམ་མེད་པ། བརྩོན་འགྲུས་དང་བཅས་པའི་སྒོ་ལས་དགེ་བའི་གི་ཆོས་གོམས་པ་ཟེར་གང་ལས། བླང་བྱ་དགེ་བའི་ཆོས་ལ་གོམས་པ། དེ་ལས་ཟག་པ་དང་བཅས་པའི་ཆོས་རྣམས་ལ་སེམས་བསྲུང་བ་ཟེར་གང་ལས། མི་དགེ་བའི་གི་ཆོས་ལས་རང་གི་སེམས་དེ་བསྲུང་བ། ད་ཨ་ནི་འབད་ནི་དེ་མི་དགེ་བའི་ཆོས་བཅུ་ལ་སྤང་བ་ལ་དོན་དུ་གཉེར་བ་ཟེར་བའི་གི་དོན་དག་དེ་ཨ་ནི་མས་པ་ལགས། ཨ་ནི་འབད་ནི་དེ་གིས་བག་ཡོད་ཟེར་མི་དེ་བླང་དོར་ལ་གཟབ་པ་ལྷུར་ལེན་པ་ཅིག་ལུ་བག་ཡོད་ཟེར་དེ་སྦེ་གོཝ་ཨིན་ཟེར་ཞུ་ནི་ལགས། བླང་བྱ་དང་དོར་བྱ་ལ་གཟབ་པ་ལྷུར་ལེན་པ་ཟེར། ད་གཟབ་པ་ཟེར་བ་ཅིན་ནན་ཏན་གྱི་ཚུལ་གྱིས་སྦེ་གནམ་མེད་ས་མེད་ཀྱི་རྩ་འགེངས་ཞིནམ་ལས་གཟབ་གཟབ་འབད་ཞིནམ་ལས་ཏེ་ད་ལྷུར་ལེན་པ་ཟེར་བ་ཅིན་དོན་དུ་གཉེར་བ་ཟེར་བའི་དོན་དག་ཨིན་ལགས། དང་དུ་ལེན་པའམ་དོན་དུ་གཉེར་བ་ཟེར་བའི་ལྷུར་ལེན་པ་ཟེར། ད་ཨ་ནི་འབད་ནི་དེ་གིས་དགེ་བའི་གི་ཆོས་གཟབ་གཟབ་ཅིག་གི་ཐོག་ལས་དང་དུ་གཉེར་བའམ་དོན་དུ་གཉེར་བ། མི་དགེ་བའི་གི་ཆོས་སྤང་བ་འདི་ལུ་ཡང་གཟབ་གཟབ་ཀྱི་ཐོག་ལས་སྦེ་ཏེ་སྤང་བ་ལ་དོན་དུ་གཉེར་བ། ཨ་ནེམ་ཅིག་ལུ་བག་ཡོད་ཟེར་དེ་སྦེ་ཞུཝ་ཨིན་ཟེར་ཞུ་ནི། ད་འདི་སྐོར་བསྟན་པ་དེ་ལ་ཡང་ཨ་ནི་གི་སྐོར་དེ་མར་བསྟན་འོངམ་ད་ལུ་ད་ཨ་ནི་ལེའུ་བཞི་པའི་གི་ནང་ན་ལུ་བསྟན་འོང་པས་ཟེར་ཞུ་ནི། དེ་གི་སྐོར་དེ། དེ་བསྟན་པ་དེ་ལ་ཡང་མདོར་བསྟན་པ་རྒྱས་པར་བཤད་པ་དོན་བསྡུ་བ་ཟེར་རྩ་བའི་གི་ས་བཅད་གསུམ་འདུག། དང་པོ་མདོར་བསྟན་པ་དེ་ཨིན་པས། ད་མདོར་བསྟན་པའི་གི་གཞུང་དེ་ཨ་ནཱ་ལས་མར་བལྟ་ཨིན། རྒྱལ་བའི་སྲས་ཀྱིས་དེ་ལྟ་བུར། བྱང་ཆུབ་སེམས་རབ་བརྟན་བཟུང་ནས། གཡེལ་བ་མེད་པར་རྟག་ཏུ་ཡང་། བསླབ་ལས་མི་འདའ་འབད་པར་བྱ། ཟེར་གསུངས་མས། ཨ་ནེམ་ཅིག་གིས་མདོར་བསྟན་པའི་གི་ས་བཅད་དེ་མཇུག་བསྡུ་བཅུག་ཨིན། ད་འདི་གི་དོན་དག་ག་ཅི་ལ་སྨོ་ཟེར་བ་ཅིན་འགྲེལ་བཤད་དེ་མར་ལས་ཡར་རྐྱབ་ད་གེ། འབད་པར་བྱ་གསུངས་མས། འབད་དགོ་གསུངས་མས་ད། འབད་ཤིག་གསུངས་མས། ག་ཅི་ལུ་འབད་གསུངས་མས། དེ་འབདཝ་ད་ག་ཅི་འབད་གསུངས་སྨོ་ཟེར་བ་ཅིན་བསླབ་ལས་མི་འདའ་གསུངས་མས། བསླབ་ལས་མི་འདའ་ཟེར་ན་བྱང་ཆུབ་སེམས་དཔའི་གི་བསླབ་པ། བྱང་ཆུབ་སེམས་དཔའི་གི་བསླབ་བྱ་ལས་མི་འགལ་བར་འབད་ཞིནམ་ལས་འབད་དགོ་གསུངས་མས། ག་དེ་སྦེ་འབད། བྱང་ཆུབ་སེམས་དཔའི་གི་བསླབ་བྱ་ལུ་འབད་ཟེར་བ་མི་བཏུབ། ག་དེ་སྦེ་འབད་ནི་སྨོ་ཟེརཝ་ད་ལུ་ཡལ་བ་མེད་པར་རྟག་ཏུ་ཟེར་ག་ལས། ཡལ་བ་ཟེར་བ་ཅིན་གཡེང་བ་གི་དོན་དག་ཨིན། ཨ་ནི་གཡེང་བ་མེད་པ། སེམས་གཡེང་བ་མེད་པ། ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་གི་སྒོ་ནས་ཆོས་ཟང་ཟིང་དང་འདུ་འཛི་ལ་སོགས་པའི་གི་ཆོས་ལ་སེམས་གཡེང་བ་མེད་པ། དུས་དང་རྣམ་པ་ཀུན་ཏུ་བྱང་ཆུབ་སེམས་དཔའི་གི་བསླབ་བྱ་ལུ་བསླབ་བྱ་ལས་ཡང་མི་འགལ་བ་ཅིག་འབད་དགོ་ཟེར་གསུངས་མས། ཡལ་བ་མེད་པར་རྟག་ཏུ་ཡང་ཟེར། ཨིན་མས། ད་ག་གིས་འབད་ནི་སྨོ་ཟེར་ད། འབད་ཟེར་བ་བྱང་ཆུབ་སེམས་དཔའི་གི་བསླབ་བྱ་ལུ་འབད་ཟེར་བ་མི་བཏུབ། ག་གིས་འབད་དགོཔ་སྨོ། འཇིག་རྟེན་ཁྱི་ནག་པ། འཇིག་རྟེན་མི་ནག་པ་ཟེར་ད། ཨ་ལུ་སྦོམ་ཆུང་ཀུ་འདི་ཚུ་གིས་འབད་དགོཔ་ཨིན་ན། ག་གིས་འབད་དགོཔ་སྨོ་ཟེརཝ་ད་ལུ། རྒྱལ་བའི་སྲས་ཀྱིས་དེ་ལྟ་བུར། བྱང་ཆུབ་སེམས་ལ་བརྟན་བཟུང་ནས་ཟེར། ད་ག་གིས་འབད་དགོཔ་སྨོ་ཟེརཝ་ད་ལུ་རྒྱལ་བའི་སྲས་ཀྱིས་ཟེར། ད་རྒྱལ་བའི་གི་སྲས་ཟེར་མི་དེ་ག་སྨོ་ཟེརཝ་ད་ལུ་བྱང་ཆུབ་སེམས་དཔའ་དེ་ཨིན། བྱང་ཆུབ་སེམས་དཔའ་ཟེར་མི་དེ་ག་ཅི་བཟུམ་ཅིག་ལུ་སླབ་སྨོ་ཟེརཝ་ད་ལུ། བྱང་ཆུབ་སེམས་དཔའི་གི་སྡོམ་པ་དེ་རང་གི་རྒྱུད་ལུ་ཐོབ་མི་ཅིག་ལུ་སླབ་ཨིན། ཨ་ནི་བྱང་ཆུབ་ཀྱི་སེམས་ཀྱི་སྡོམ་པ་ཐོབ་ཚར་བའི་གི་གང་ཟག་རྒྱལ་བའི་གི་སྲས་དེ་གིས་ཨ་ནི་དུས་དང་རྣམ་པ་ཀུན་ཏུ་སེམས་གཡེང་བ་མེད་པའི་གི་ཐོག་ལས་བྱང་ཆུབ་སེམས་དཔའི་གི་བསླབ་བྱ་ལས་མི་འདའ་བ་ཅིག་མི་འགལ་བའི་གི་ཐོག་ལུ་དེ་འབད་དགོ་ཟེར་གསུངས་མས། ཨིན་མས། ད་བྱང་ཆུབ་སེམས་ལ་བརྟན་བཟུང་ནས་ཟེར་ག་ལས། ད་རྒྱལ་བའི་སྲས་དེ་གིས་ཟེར་མས་སྨོ། རྒྱལ་བའི་སྲས་བྱང་ཆུབ་སེམས་དཔའ་དེ་གིས་དེ་ལྟ་བུར་ཟེར་བ་ཅིན་ཡང་གོང་ལུ་སྦྱོར་དངོས་རྗེས་གསུམ་གྱི་སྒོ་ལས་བྱང་ཆུབ་སེམས་དཔའི་གི་སྡོམ་པ་བླང་ཚུལ་བཤད་པ་དེ་ལྟ་བུར། ཨ་ནི་གི་ཐོག་ལས་སྦེ་བྱང་ཆུབ་སེམས་ལ་བརྟན་བཟུང་ནས་བྱང་ཆུབ་ཀྱི་སེམས་དེ་རབ་ཏུ་བརྟན་པར་བཟུང་ནས་ལེགས་ཤོམ་སྦེ་བརྟན་ཏོག་ཏོ་སྦེ་ཚུལ་བཞིན་དུ་རང་གི་རྒྱུད་ལུ་བཟུང་ཞིནམ་ལས་དེ་ལས་སེམས་གཡེང་བ་མེད་པ། དུས་དང་རྣམ་པ་ཀུན་ཏུ་བྱང་ཆུབ་སེམས་དཔའི་གི་བསླབ་བྱ་ཕ་རོལ་ཏུ་ཕྱིན་པ་དྲུག་ལས་མི་འདའ་བ་མི་འགལ་བ་ཅིག་འབད་དགོ་ཟེར་གསུངས་མས། ཨ་ནི་ཨིན་ད། ད་དོན་དག་རྡོག་རྡོག་ག་ཅི་སླབ་སྨོ་ཟེརཝ་ད་ལུ། སྦྱོར་དངོས་རྗེས་གསུམ་གྱི་སྒོ་ལས་བྱང་ཆུབ་སེམས་དཔའི་གི་སྡོམ་པ་དེ་རང་གི་རྒྱུད་ལུ་བླངས་པའི་གི་ཤུལ་ལས། རང་གི་སེམས་དེ་དུས་དང་རྣམ་པ་ཀུན་ཏུ་འཁོར་བའི་གི་ཆོས་ལུ་གཡེང་བ་མེད་པའི་ཐོག་ལས་བྱང་ཆུབ་སེམས་དཔའི་གི་བསླབ་བྱ་ཕ་རོལ་ཏུ་ཕྱིན་པ་དྲུག་ལུ་ཉམས་སུ་བླང་དགོ་ཟེར་གསུངས་མས། དོན་དག་རྡོག་རྡོག་རེ་ད་ཨ་ནི་ཨིན་ལགས་ད། སྨོ་ཤིག་ལགས། འོང་ཡ། ཨ་ནེམ་ཅིག་གིས་མདོར་བསྟན་པ་དེ་གོང་དུ་སོང་། གཉིས་པ་རྒྱས་པར་བཤད་པ་དེ། ད་རྒྱས་པར་བཤད་པ་དེ་ལུ་ཡང་རྩ་བའི་གི་ས་བཅད་གསུམ་དེ་ཅིག་འདུག་པ་ན། བསྒྲུབ་བྱ་ལ་བསླབ་པ། རྟེན་དལ་འབྱོར་དང་སྤང་བྱ་ཉོན་མོངས་པ་ལ་བག་བྱ་བ་ཟེར། དང་པོ་བསྒྲུབ་བྱ་བསླབ་པ་དེ་ལ་ཡང་གསུམ། མི་འདོར་བའི་འཐད་པ། འདོར་བའི་ཉེས་དམིགས། དེ་རྣམས་མི་འདོར་བར་གདམས་པ་ཟེར། དང་པོ་ནི། ད་མི་འདོར་བའི་འཐད་པ་ཟེར་རྩ་བའི་ས་བཅད་དང་པོ་དེ། མི་འདོར་བའི་འཐད་པ་ཟེར་མི་ག་ཅི་སླབ་སྨོ་ཟེར་བ་ཅིན། བྱང་ཆུབ་སེམས་དཔའི་སྡོམ་པ་དེ་བཀོ་མ་བཞག་པར་རང་གིས་ཚུལ་བཞིན་དུ་བསྲུང་བ་དེ་འཐད་པ་ཨིན་ཟེར། དེ་རྒྱུ་མཚན་དང་ལྡན་པ་ཨིན་ཟེར། དེ་སྦེ་ར་ཏེ་ད་ག་ཅི་སྨོ་ཁྱོད་ཀྱིས་བཟུང་དགོ། ཁྱོད་ཀྱི་སེམས་ལུ་བཞག་དགོ་ཟེར་སླབ་སླབ་མེན་གསུངས་མས། འཐད་ཏོག་ཏོ་ཡོད་ཟེར་གསུངས་མས། ད་དེ་ག་དེ་སྦེ་ཨིན་ན་དེ་ནང་ཐོན་པ་ན། བབ་ཅོལ་བརྩམས་པ་གང་ཡིན་པའམ། གང་ཞིག་ལེགས་པར་མ་བརྟགས་པ། དེ་ནི་དམ་བཅའ་བྱས་གྱུར་ཀྱང་། བྱ་འམ་བཏང་ཞེས་བརྟག་པའི་རིགས། སངས་རྒྱས་རྣམས་དང་དེ་ཡི་སྲས། ཤེས་རབ་ཆེན་པོས་གང་བརྟགས་ཤིང་། བདག་ཉིད་ཀྱིས་ཀྱང་བརྟག་བརྟགས་པ། དེ་ལ་བཤོལ་དུ་ཅི་ཞིག་ཡོད་ཟེར། ད་ནཱ་ཤོ་ལོ་ཀ་གཉིས་འདུག། ཤོ་ལོ་ཀ་དང་པོ་འདི་གིས་ད་ཕར་འགྲན་བསྡུར་འབད་ས་ཟེར་ན་ད་གང་ལྟར་དཔེ་བཟུམ་ཅིག་སྦེ་གསུངས་མས། བབ་ཅོལ་ཟེར། བབ་ཅོལ་ཟེར་བ་ཅིན་དཔྱད་པ་མ་བཏང་པ། བརྟག་ཞིབ་མ་བཏང་པ་ཟེར་བའི་དོན་དག་ཨིན། བརྩམས་པ་ཟེར་བ་ཅིན་བརྟག་ཞིབ་མ་བྱས་པའི་གི་ཐོག་ལས་བརྩམས་བཞག་པའི་གི་བྱ་བ་གང་ཡིན་པ་ཟེར། བྱ་བ་ག་ཅི་ར་ཨིན་རུང་གསུངས་མས། ད་མདོར་ན་ག་ཅི་སླབ་སྨོ། བརྟག་ཞིབ་རྩ་དང་པོ་ལས་ར་མ་བཏང་པའི་གི་ཐོག་ལས་རང་གིས་བྱ་བ་ཅིག་བརྩམས་བཞག་པའི་གི་བྱ་བ་ག་ཅི་ཨིན་ཏེ་འབད་ས་ཅི་རུང་གསུངས་མས། གང་ཞིག་ལེགས་པར་མ་བརྟགས་པ་ཟེར་བ་ཅིན་ཡང་ཅིན་བརྟག་ཞིབ་དཔྱད་དེ་གིས་འབད་ས་ཅི་རུང་བརྟག་ཞིབ་ལེགས་ཤོམ་སྦེ་མ་བྱས་པའི་གི་བྱ་བ་གསུངས་མས། དེ་ནི་ཟེརཝ་ལགས། ཨ་ནི་བརྟག་ཞིབ་དཔྱད་དེ་འབད་ས་ཅི་རུང་བརྟག་ཞིབ་ལེགས་པར་མ་བརྟགས་པའི་གི་བྱ་བ་དེ་ནི་ཟེར་བའི་དོན་དག་མས། དམ་བཅའ་བྱས་གྱུར་ཀྱང་ཨ་ནི་བཟུམ་གྱི་བྱ་བ། དཔྱད་པ་རྩ་དང་པོ་ལས་ར་མ་བཏང་པའི་གི་བྱ་བ། དཔྱད་པ་བཏང་རུང་ལེགས་ཤོམ་སྦེ་མ་བཏང་པའི་གི་བྱ་བ་དེ་ནི་དམ་བཅའ་བྱས་གྱུར་ཀྱང་ཟེར་ག་ལས་འབད་ནི་ཨིན་སྒྲུབ་ནི་ཨིན་ཟེར་དམ་བཅའ་འབད་ཚར་ཏེ་འབད་ས་ཅི་རུང་གསུངས་མས། ད་བརྟག་ཞིབ་མ་པ་ལས་ར་མ་བྱས་པའི་གི་ཐོག་ལས་བྱ་བ་ཅིག་བརྩམས། ཡང་ཅིན་བརྟག་ཞིབ་བཏང་བརྟག་ཞིབ་ལེགས་ཤོམ་སྦེ་མ་བཏང་པའི་ཐོག་ལས་བྱ་བ་ཅིག་བརྩམས། ཨ་ནི་བཟུམ་གྱི་བྱ་བ་འདི་ལཱ་འདི་ང་གིས་འབད་ནི་ཨིན་ཟེར་དམ་བཅའ་འབད་ཚར་ཏེ་འབད་ས་ཅི་རུང་ཟེརཝ་མས། བྱའམ་བཏང་ཞིང་བརྟག་པའི་རིགས་ཟེར་ག་ད་ཕར་འབད་ནི་གི་དུས་ཚོད་ཀྱི་ལྷོད་པའི་སྒང་ལས་ཨ་ནི་བྱ་བ་འདི་ཨ་ནི་བཟུམ་གྱི་བྱ་བ་འདི་ལཱ་འདི་འབད་རུང་བཏུབ་ཟེརཝ་མས། ད་འབད་ནི་གུ་ལྷོདཔ་ད་ལུ་ཡང་ཅིན་ཕར་མ་འབད་བར་བཀོ་བཞག་རུང་བཏུབ་ཟེརཝ་མས། བརྟག་པའི་རིགས་ཟེར་ག་ལས་ཡང་ཅིན་འབད་ནི་གུ་ལྷོདཔ་ད་ལུ་ཡང་བསྐྱར་འབད་བཏུབ་པས་ག་འབད་བ་ཅིན་དྲག་ནི་མས་ག་མི་འབད་བ་ཅིན་དྲག་ནི་མས་ག་ག་དེ་སྦེ་ཨིན་པས་ཟེར་ལོག་སྟེ་གི་སྦེ་བརྟག་ཞིང་དཔྱད་དེ་གི་འབད་ས་ཅི་རུང་བཏུབ་ཟེརཝ་མས། ཨ་ནི་སྦེ་འབད་བའི་གི་ཐོག་ལས་ད་ཨ་ནི་བཟུམ་གྱི་བྱ་བ་འདི་ལུ་འཇུག་པ་དང་ལྡོག་པ་འབད་དེ་གི་འབད་ས་ཅི་རུང་བཏུབ་ཟེརཝ་མས། དེ་འབདཝ་ད་བྱང་ཆུབ་སེམས་དཔའི་གི་བསླབ་བྱ་འདི་ལུ་དེ་སྦེ་མི་བཏུབ་ཟེརཝ་མས། ད་ཨ་ནི་བཟུམ་གྱི་བྱ་བ་མེན་ཟེརཝ་མས། ཨ་ནི་བཟུམ་དང་མི་འདྲ་ཟེརཝ་མས། ཨིན་མས། བརྟག་ཞིང་མ་པ་ལས་མ་དཔྱད་པའི་གི་བྱ་བ་འདི་འབད་རུང་བཏུབ་པས། མ་འབད་རུང་བཏུབ་པས། དེ་བཟུམ་སྦེ་གི་བརྟག་ཞིང་ཨ་ཙི་ཅིག་བཏང་ལེགས་ཤོམ་སྦེ་མ་བཏང་པའི་གི་བྱ་བ་འདི་འབད་རུང་བཏུབ་པས། མ་འབད་རུང་བཏུབ་པས། ད་རུང་ལོག་སྟེ་གི་སྦེ་བརྟག་ཞིང་དཔྱད་རུང་བཏུབ་པས་པ། དེ་འབདཝ་ད་བྱང་ཆུབ་སེམས་དཔའི་གི་བསླབ་བྱ་འདི་དེ་སྦེ་མེན་ཟེརཝ་མས། ད་ནཱ་གསུངས་མས། སངས་རྒྱས་རྣམས་དང་དེ་ཡི་སྲས། ཤེས་རབ་ཆེན་པོས་གང་བརྟགས་ཤིང་། བདག་ཉིད་ཀྱིས་ཀྱང་བརྟགས་བརྟགས་པ། དེ་ལ་བཤོལ་དུ་ཅི་ཞིག་ཡོད། ཟེར་གསུངས་མས་སྨོ་ཤ་ན། སངས་རྒྱས་རྣམས་དང་དེ་ཡི་སྲས་ཟེར་ག་ལས་སངས་རྒྱས་བཅོམ་ལྡན་འདས་དང་དེ་ཡི་སྲས་བྱང་ཆུབ་སེམས་དཔའ་འདི་ཚུ་གིས་གསུངས། ཤེས་རབ་ཆེན་པོས་གང་བརྟགས་ཤིང་ཟེར་ག་ལས་ད་ཕར་ཤེས་རབ་ཆུང་ཀུ་ཅིག་གིས་མེན་པར་འབད་ཞིན་ན་དཔེར་ན་ཨརཝ་རྐུ་ནི་གི་ཤེས་རབ། ཤོབ་རྐྱབ་ནི་གི་ཤེས་རབ། ཨིན་མས། ངག་འཁྱལ། ཕྲ་མ་ཚིག་རྩུབ་ལ་སོགས་པའི་སླབ་ནི་གི་ཤེས་རབ། ཨ་ནི་བཟུམ་གྱི་ཤེས་རབ་ཆུང་ཀུ་ཅིག་གིས་མེན་པར་འབད་ཞིན་ན་ཤེས་རབ་ཆེན་པོས་ཟེར་ག་ལས་ཆོས་ཐམས་ཅད་ཀྱི་གནས་ལུགས་ལེགས་པར་ཤེས་པའི་གི་ཤེས་རབ། ཇི་ལྟ་བ་མཁྱེན་པ་དང་ཇི་སྙེད་པ་མཁྱེན་པའི་གི་ཡེ་ཤེས། ཨ་ནི་བཟུམ་གྱི་ཤེས་རབ་ཀྱིས་དེ་བཟུམ་སྦེ་བླང་བྱ་ག་ཅི་ཨིན་ན་དོར་བྱ་ག་ཅི་ཨིན་ན་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་ལེགས་ཤོམ་སྦེ་དབྱེ་བ་དཔྱད་ཤེས་པའི་གི་ཤེས་རབ། ཨ་ནི་བཟུམ་ལུ་ཤེས་རབ་ཆེན་པོ་ཟེར་སླབ་ཨིན། ཨ་ནི་བཟུམ་གྱི་ཤེས་རབ་ཆེན་པོ་གིས་གང་བརྟགས་ཤིང་ཟེར་ག་ལས་ཤེས་རབ་ཆེན་པོ་གིས་སྦེ་ལེགས་ཤོམ་སྦེ་དཔྱད་པ་ཚར་གཅིག་དང་ཚར་གཉིས་མེན་པར་འབད་ཞིན་ན་དཔྱད་པ་ཡང་ཡང་བརྟག་པ། ཁ་ཙ་ཁ་ཉིནམ་ཡང་ལེའུ་དང་པོའི་སྐབས་ལུ་ཡང་ཐོན་ཡི། བསྐལ་པའི་བརྒྱ་ཕྲག་ག་ཅི་ལོ་བསྐལ་པ་བརྒྱ་ཕྲག་དུ་མ་བསྒོམས་པ། ཐུབ་པའི་དགོངས་པ་རབ་ཏུ་གསལ་མཛད་ནས་ཟེར་ཚིག་ཅིག་ཐོན་ཡི། གང་ལྟར་ད་དཔྱད་རེ་མི་བཏང་མས། བསྐལ་པ་བརྒྱ་ཕྲག་གི་རིང་ལུ་བརྟགས་ཤིང་དཔྱད་བཞག་པའི་གི་ཏེ་བྱང་ཆུབ་ཀྱི་སེམས་རིན་པོ་ཆེ་འདི་ཕན་པ་ཡོད་པར་གཟིགས་གཟིགསཔ་ཨིན་ཟེར་གྱི་དོན་དག་ཅིག་ཐོན་ཡི་པ། ཨ་ནི་འབད་ནི་ཤེས་རབ་ཆེན་པོ་གིས་ཏེ་ཚར་གཅིག་དང་གཉིས་ཟེར་མེན་པར་འབད་ཞིན་ན་ལེགས་ཤོམ་སྦེ་ཕར་དཔྱད་པ་བཏང་བཞག་པ་དང་། དེ་བཟུམ་སྦེ་ཁོང་གིས་བརྟགས་ཤིང་དཔྱད་པ་མ་ཚད་རང་ཉིད་ཀྱིས་ཀྱང་བརྟགས་བརྟགས་པ། བདག་ཉིད་ཀྱིས་ཀྱང་བརྟགས་བརྟགས་པ་ཟེར་ག་ལས་རང་གིས་ཡང་བྱང་ཆུབ་སེམས་དཔའི་གི་སྡོམ་པ་མ་བླངས་པའི་གི་ཧེ་མ། དཔེར་ན་ལེའུ་དང་པོའི་སྐབས་སུ་བྱང་ཆུབ་ཀྱི་སེམས་རིན་པོ་ཆེ་གི་ཕན་ཡོན་འདི་ཚུ་མར་བཤད་འོངམ་ད་ལུ་ཏེ་ངོ་མ་བདེན་པ་འདུག་ག་མིན་འདུག་ག་དེ་སྦེ་ར་ཨིན་པས་ག་མེན་པས་ག་ཐོག་ལས་རང་གིས་ཡང་དཔྱད་པ་བཏང་ཡི་ཟེརཝ་མས། ཨ་ནི་སྦེ་དཔྱད་པ་བཏང་ཞིནམ་ལས་དེ་ལས་བྱང་ཆུབ་སེམས་དཔའི་གི་སྡོམ་པ་འདི་ཆོ་ག་སྦྱོར་དངོས་རྗེས་གསུམ་གྱི་སྒོ་ལས་རང་གི་རྒྱུད་ལུ་བླང་བླངམ་ཨིན། ཨ་ནི་འབད་ཚར་བའི་གི་ཤུལ་ལས་དེ་ལ་བཤོལ་དུ་ཅི་ཞིག་ཡོད། ཨ་ནི་སྦེ་བརྟགས་ཤིང་བརྟགས་གཞན་ལ་ཕན་པ་ཡོད་པ་གཟིགས་པའི་གི་བྱང་ཆུབ་སེམས་དཔའི་གི་སྡོམ་པ་བསླབ་བྱ་འདི་ལུ་བཤོལ་དུ་ཅི་ཞིག་ཡོད་ཟེར་བ་ཅིན་ད་རིས་བཀོ་བཞག་ནངས་པ་འབད་ནི་ཟེར། ནངས་པ་མ་འབད་གནངས་ཚེ་འབད་ནི་ཟེར། ཨིང་སྐད་ནང་འབད་བ་ཅིན་པོསཊ་པོན་ཟེར་སླབ་པས། བཤོལ་དུ་ཕྱི་བཤོལ་བྱས་པ། ད་རིས་འབད་བ་ཅིན་ད་རིས་འབད་བཞག་བཀོ་བཞག་ད་ནངས་པ་འབད་ད་གེ་ཟེར། ནངས་པ་འབད་ནི་གུ་ལྷོདཔ་ད་ལུ་ད་རིས་བཞག་ད་ནངས་པ་འབད་ད་གེ་ཟེར། ཨ་ནི་བཟུམ་སྦེ་མ་བཀོ་བཞག་ནི་ག་ཅི་ཡོད་ཟེར། དེ་སྦེ་མི་བཏུབ་གསུངས་མས། དེ་འབད་ནི་དེ་གིས་ད་ཅི་ཡང་གོང་ལུ་ཞུ་དོ་བཟུམ་སྦེ་གཡོ་ལོག་མེད་པར་རྟག་ཏུ་བསླབ་ལས་མི་འདའ་འབད་པར་བྱ་ཟེར་གསུངས་དོ་བཟུམ་སྦེ་ཉིན་དང་མཚན་དུ་གཡེལ་བ་མེད་པ། དུས་དང་རྣམ་པ་ཀུན་ཏུ་བྱང་ཆུབ་སེམས་དཔའི་གི་བསླབ་བྱ་ལས་མི་འདའ་བར་འབད་པ་དང་བརྩོན་འགྲུས་ཆེན་པོ་གི་སྒོ་ལས་ཉམས་སུ་བླང་དགོ་ཟེར་བའི་དོན་དག་ཨིན་ལགས། ཨིན་མས། ཨ་ནི་འབད་ནི་དེ་གིས་ད་བྱང་ཆུབ་སེམས་དཔའི་གི་བསླབ་བྱ་བྱང་ཆུབ་སེམས་དཔའི་གི་སྡོམ་པ་འདི་ཚུ་དུས་དང་རྣམ་པ་ཀུན་ཏུ་རང་གིས་བསྲུང་ནི་མ་གཏོགས་གཅིག་པུ་ཏེ་ཕར་བཏང་ནི་མི་འོང་ཟེར་ནི། ད་གཉིས་པ་དོར་བའི་ཉེས་དམིགས་ཟེར། ད་བྱང་ཆུབ་སེམས་དཔའི་གི་སྡོམ་པ་འདི་རང་གི་རྒྱུད་ལུ་བླངས། བླངས་ཚར་བའི་གི་ཤུལ་ལས་བསླབ་བྱ་ཕ་རོལ་ཏུ་ཕྱིན་པ་དྲུག་འདི་ཚུ་ལེགས་ཤོམ་སྦེ་མ་བསྲུངས་པར་བཀོ་བཞག་པ་ཅིན་ཉེས་དམིགས་ག་ཅི་ཡོད་ཟེར། སྐྱོན་ག་ཅི་ཡོད་ཟེརཝ་ད་ལུ་ད་ནཱ་གསུངས་མས། ཉེས་དམིགས་བཤད་པ་དང་སྐྱོན་བཤད་ཚུལ་ལ་དེ་ལ་ཡང་རྣམ་སྨིན་ངན་འགྲོར་ལྷུང་བ། སྤྱོད་པ་གཞན་དོན་ཉམས་པ། འབྲས་བུ་ཐར་པ་ལ་ཐོགས་པ་ཟེར་དོན་ཚན་གསུམ་འདུག། དང་པོ་རྣམ་སྨིན་ངན་འགྲོར་ལྷུང་བ་འདི་ལ་ཡང་གསུམ་འདུག། གསུམ་མེད་ས་ལས་དང་པོ་ད་རྣམ་སྨིན་ངན་འགྲོར་ལྷུང་བའི་སྐོར་འདི་བཤདཔ་མས་ན། གལ་ཏེ་དེ་ལྟར་དམ་བཅས་ནས། ལས་ཀྱིས་འགྲུབ་པར་མ་བྱས་ན། སེམས་ཅན་དེ་དག་ཀུན་བསླུས་པས། བདག་གི་འགྲོ་བ་ཅི་འདྲར་འགྱུར། ཟེར་ད་ཨ་ནི་ཤོ་ལོ་ཀ་གཅིག་དེ་གིས་ རྣམ་སྨིན་ངན་འགྲོར་ལྷུང་བ་ཟེར་མི་གི་སྐོར་འདི་བསྟནམ་མས། ད་བྱང་ཆུབ་སེམས་དཔའི་གི་བསླབ་བྱ་ག་ཅི་ལོ་བྱང་ཆུབ་སེམས་དཔའི་སྡོམ་པ་འདི་ཞུ་ཚར་བའི་གི་ཤུལ་ལས་རང་གིས་དེའི་བསླབ་བྱ་ལུ་ཀྲིག་ཀྲི་ཀྲིག་ཀྲི་མ་འབད་བ་ཅིན་སྐྱོན་ག་ཅི་ཡོད་ཟེར་བ་ཅིན་ཚེ་ཤུལ་མ་རྣམ་སྨིན་འདི་གིས་སྦེ་ངན་སོང་གསུམ་ལུ་སྐྱེ་ནི་གི་ཉེན་ཁ་ཡོད་ཟེར་གསུངསམ་མས། ད་འདི་ག་དེ་སྨོ་ཟེར་ཨ་ན། གལ་ཏེ་དེ་ལྟར་དམ་བཅས་ནས་ཟེར་ག་ལས། ད་གལ་སྲིད་ག་དེམ་ཅིག་སྦེ་དེ་ལྟར་ཟེར་ག་ལས་ཡར་གོང་དུ་བྱང་ཆུབ་སེམས་དཔའི་གི་སྡོམ་པ་བསླབ་བྱ་ག་ཅི་ལོ་བྱང་ཆུབ་སེམས་དཔའི་གི་སྡོམ་པ་ཞུ་བའི་སྐབས་སུ་ཏེ་རང་གིས་དམ་བཅའ་འབད་དགོ་ཤིག་ལགས། དེ་བཞིན་དུ་ནི་བསླབ་པ་ལ། རིམ་པ་བཞིན་དུ་བསླབ་པར་བགྱི་ཟེར། སངས་རྒྱས་བཅོམ་ལྡན་འདས་འདི་ཚུ་གིས་བྱང་ཆུབ་སེམས་དཔའི་གི་སྡོམ་པ་བསླབ་བྱ་འདི་ཚུ་ལུ་ཡང་ག་དེ་སྦེ་འཇུག་ནུག། ཨ་ནི་བཟུམ་སྦེ་ང་གིས་ཡང་འཇུག་ནི། རིམ་པ་བཞིན་དུ་བསླབ་པར་བགྱི་ཟེར། ཅིག་དམ་བཅའ་འབད། དེ་ལས་མར་མཇུག་ཆོ་ག་གི་སྐབས་སུ། བདག་གིས་དེ་རིང་སྐྱོབ་པ་ཐམས་ཅད་ཀྱི། སྤྱན་སྔར་འགྲོ་བ་བདེ་གཤེགས་ཉིད་དང་ནི། བར་དུ་བདེ་ལ་མགྲོན་དུ་བོས་ཟིན་གྱིས། ལྷ་དང་ལྷ་མིན་ལ་སོགས་དགའ་བར་གྱིས་ཟེར་འབད་ཞིནམ་ལས་ཨ་ནཱ་ལུ་དམ་བཅའ་ཅིག་འབད་དགོ་ཤིག་ལགས། ཨ་ནཱ་གལ་ཏེ་དེ་ལྟར་དམ་བཅས་ནས་ཟེར་ག་ལས། ཨ་ནི་གལ་སྲིད་ག་དེམ་ཅིག་སྦེ་གོང་དུ་བྱང་ཆུབ་སེམས་དཔའ་སྡོམ་པ་བླངས་པའི་སྐབས་སུ་ཏེ་རང་གིས་དམ་བཅའ་འབད་བ་བཟུམ་སྦེ་ཟེརཝ་མས། དམ་བཅའ་འབད་ཞིནམ་ལས་ཟེརཝ་མས། ལས་ཀྱིས་འགྲུབ་པར་མ་བྱས་ན་ཟེར་ག་ལས་ཏེ་དམ་བཅའ་འབད་ཚར་བའི་ཤུལ་ལས་ལཱ་ངོ་མ་མ་འབད་ནི་གུ་ལྷོདཔ་ད་ལུ་མ་འགྲུབ་འདྲཝ་བཟུམ་ཅིག་འབད་བ་ཅིན་མ་འབདཝ་འདྲཝ་བཟུམ་ཅིག་འབད་བ་ཅིན་ཟེརཝ་མས། སེམས་ཅན་དེ་དག་ཀུན་བསླུས་པས་ཟེར་ག་ལས་ད་སེམས་ཅན་ཡོད་ཚད་ཅིག་ལུ་ཁྱོད་ཀྱིས་མགུ་སྐོར་བཏང་ཚར་ཡི་ཟེརཝ་མས། སེམས་ཅན་ཡོད་ཚད་ཅིག་ལུ་ཁྱོད་ཀྱིས་ཤོབ་རྐྱབ་ཅི་ཟེརཝ་མས། ཨིན་པ་ཏེ། ཡར་གོང་ལུ། བདག་གིས་དེ་རིང་སྐྱོབ་པ་ཐམས་ཅད་ཀྱི། སྤྱན་སྔར་འགྲོ་བ་བདེ་གཤེགས་ཉིད་དང་ནི། བར་དུ་བདེ་ལ་མགྲོན་དུ་བོས་ཟིན་གྱིས་ཟེར་ཏེ་དམ་བཅའ་ཨ་ནེ་སྦེ་འབད་ཡི་པ་ཏེ། ཨ་ནེ་སྦེ་དམ་བཅའ་འབད་ཚར་ཞིནམ་ལས་ད་མ་ངོ་མ་འབད་ནི་གུ་ལྷོདཔ་ད་ལུ་ཏེ་མ་འབད་བ་ཅིན་ཏེ་སེམས་ཅན་ལུ་མགུ་སྐོར་རྐྱབ་རྐྱབ་ཨིན་ཁྱོད་ཀྱིས། དེ་འབད་ནི་དེ་གིས་ཀུན་བསླུས་པས། དེ་འབད་ནི་དེ་གིས་བདག་གི་འགྲོ་བ་ཅི་འདྲར་འགྱུར། བདག་གི་འགྲོ་བ་ཟེར་བ་ཅིན་ང་གི་སྐྱེ་བ་ཤུལ་མ་དེ། ང་གི་སྐྱེ་བ་ཤུལ་མ་དེ་ག་ཅི་བཟུམ་ཅིག་ལུ་འབྱུང་ག་སྨོ་ཟེརཝ་མས། ཏེ་ངན་སོང་གསུམ་ལས་ཀྱང་ལྷག་པའི་གཞན་ག་ནི་ཡང་མིན་འདུག་གསུངས། བདག་གི་འགྲོ་བ་ཅི་འདྲར་འགྱུར་ཟེར། ང་གི་སྐྱེ་བ་ཤུལ་མ་དེ་ག་ཅི་བཟུམ་ཅིག་ལུ་འབྱུང་། མངོན་མཐོ་ལྷ་དང་མིའི་གོ་འཕང་ཅིག་ཐོབ་ག་ཟེར་བ་ཅིན་མི་ཐོབ། འགྲོ་ས་ངན་སོང་གསུམ་མ་གཏོགས་མེད་སྨ་རེ་གསུངས་མས། དེ་འབད་ནི་དེ་གིས་བྱང་ཆུབ་སེམས་དཔའི་གི་སྡོམ་པ་རང་གི་རྒྱུད་ལུ་བླངས་ཚར་བའི་གི་ཤུལ་ལས་རང་གི་དམ་བཅའ་འབད་བ་གཞིར་བཟུང་ཉིན་དང་མཚན་དུ་གཡེལ་བ་མེད་པར་དུས་དང་རྣམ་པ་ཀུན་ཏུ་བྱང་ཆུབ་སེམས་དཔའི་གི་བསླབ་བྱ་ལས་མི་འདའ་བ་ཅིག་འབད་དགོ་ཟེར་གསུངས་མས། ཨ་ནི་ད་གལ་སྲིད་མ་འབད་བ་ཅིན་ད་ངན་སོང་གསུམ་དུ་ལྷུང་ནི་ཨིན་གསུངས་མས། ད་གཉིས་པ་དེའི་འཐད་པ་ཟེར་མི་དེ། ད་ཨ་ནེ་སྦེ་རྣམ་སྨིན་ངན་སོང་གསུམ་ལུ་ལྷུང་ནི་ཟེར་མི་དེ་རྒྱུ་མཚན་འཐད་པ་ཡོད་སྨ་རེ། དེ་སྦེ་ར་ཤོབ་རྐྱབ་སྦེ་སླབ་སླབ་མེན་ཟེར་མས། རྒྱུ་མཚན་ཡོད་ཟེར་མས། ད་རྒྱུ་མཚན་བཤདཔ་མས་ཨ་ནཱ་ལུ། དངོས་པོ་ཕལ་པ་ཅུང་ཟད་ལའང་། ཡིད་ཀྱིས་སྦྱིན་པར་བསམ་བྱས་ནས། མི་གང་སྦྱིན་པར་མི་བྱེད་པ། དེ་ཡང་ཡི་དྭགས་འགྱུར་གསུངས་ན། བླ་ན་མེད་པའི་བདེ་བ་ལ། བསམ་པས་ཐག་པས་མགྲོན་གཉེར་ནས། འགྲོ་བ་ཐམས་ཅད་བསླུས་བྱས་ན། བདེ་འགྲོར་ཇི་ག་འགྲོ་འགྱུར་རམ། ཟེར། ད་ཨ་ནེམ་ཅིག་གི་ནང་ན་ལུ་ད་བྱང་ཆུབ་སེམས་དཔའི་གི་སྡོམ་པ་བསླབ་བྱ་དེ་ཚུ་ལུ་ཀྲིག་ཀྲི་ཀྲིག་ཀྲི་མ་འབད་བ་ཅིན་ངན་སོང་གསུམ་དུ་འབྱུང་ཟེར་གསུངས་ཡོདཔ་སྨོ། ད་ཨ་ནི་ངན་སོང་གསུམ་དུ་འབྱུང་མི་དེ་དེ་སྦེ་ར་སླབ་སླབ་མེན། རྒྱུ་མཚན་ཡོད་འཐད་ཏོག་ཏོ་ཨིན་ཟེར་གསུངས་མས་ཨ་ནཱ། དང་པོ་དེ་གི་དཔེ་བསྟནམ་མས། དངོས་པོ་ཕལ་པ་ཅུང་ཟད་ལ། ཡིད་ཀྱིས་སྦྱིན་པར་བསམ་བྱས་ནས། མི་གང་སྦྱིན་པར་མི་བྱེད་པ། དེ་ཡང་ཡི་དྭགས་འགྱུར་གསུངས་ན་ཟེར་ག་ལས། དངོས་པོ་ཕལ་པ་དཔེར་ན་ནི་བཟའ་ནི་གི་ལྟོ་དང་ཚོདམ་དེ་བཟུམ་སྦེ་གི་གོ་ལ་ཆུང་ཀུ་ཅིག་ཅུང་ཟད་ལ་ཡང་ཨ་ནི་དེ་བཟའ་ནི་གི་ཟས་དང་ཆུ་བཏུང་ནི་ལ་སོགས་པ་ཆུང་ཀུ་ཅིག་ལུ་ཡིད་ཀྱིས་སྦྱིན་པར་བསམ་བྱས་ནས་ཟེར་ག་ལས་ཨ་ནི་ཆུང་ཀུ་ཅིག་མི་ལུ་བྱིན་དགོ་པས་ཟེར་མནོ་བསམ་བཏང་། དེ་འབདཝ་ད་བྱིན་ནི་ཟེར་སླབ་ར་མེན་སླབ་ར་མ་སླབ་སྨ་རེ། ད་ཁོ་ལུ་ལྟོ་ཅིག་བྱིན་གེ་མནོ། ཁོ་ལུ་གོ་ལ་ཅིག་བྱིན་དགོ་པས། དེ་ལས་ཁོ་ལུ་ཚོདམ་ཅིག་བྱིན་དགོ་པས། བཞེས་སྒོ་ཅིག་བྱིན་དགོ་པས་ཟེར་མནོ་བསམ་བཏང་བཏངམ་ཅིག་ར་ཨིན། ཡིད་ཀྱིས་སྦྱིན་པར་བསམ་བྱས་ནས། ཨ་ནེ་སྦེ་བསམ་ཚར་བའི་གི་ཤུལ་ལས་དེ་ལས་ནཱ་ཏེ་མ་བྱིན་ནི་གུ་ལྷོདཔ་ད་ལུ་མ་འབད་བ་མ་བྱིན་པ་ཅིན་ཟེར་མས་ན། མི་གང་སྦྱིན་པར་མི་བྱེད་པ། དེ་ལས་མནོ་བསམ་བཏང་ཞིནམ་ལས་ངོ་མ་མ་བྱིན་པར་བཞག་པ་ཅིན་དེ་གི་རྣམ་སྨིན་ཡང་ཡི་དྭགས་ལུ་སྐྱེ་འོང་ཟེར། རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་དམ་པའི་གི་ཆོས་དྲན་པ་ཉེར་བཞག་གི་ནང་ལུ་གསུངས་ཏེ་གི་འདུག་གསུངས་མས་ད། འགྱུར་གསུངས་ན་ཟེར། ཨ་ནི་ཁོ་ལུ་བཞེས་སྒོ་ཅིག་བྱིན་དགོ་པས་ཟེར་མནོ་བསམ་བཏང་ཞིནམ་ལས་མ་བྱིན་པར་བཞག་པ་ཅིན་དེའི་རྣམ་སྨིན་གྱིས་སྦེ་ཁྱོད་ཐ་མ་མ་དམྱལ་བ་ཡི་དྭགས་དུད་འགྲོ་གསུམ་ནང་ན་ལས་ཡི་དྭགས་ཀྱི་གནས་སུ་ལྷུང་ནི་ཨིན་ཟེར་སངས་རྒྱས་བཅོམ་ལྡན་འདས་ཀྱིས་གསུངས་ཏེ་གི་འདུག་གསུངས་མས། ཨ་ནི་སྦེ་གསུངས་པ་ཅིན་བླ་ན་མེད་པའི་བདེ་བ་ལ། བསམ་པས་ཐག་པས་མགྲོན་གཉེར་ནས། འགྲོ་བ་ཐམས་ཅད་བསླུས་བྱས་ན། བདེ་འགྲོར་ཇི་ག་འགྲོ་འགྱུར་རམ་ཟེར་ག་ལས། ད་ཁྱོད་ཀྱིས་བླ་ན་མེད་པའི་གི་བདེ་བ་རྫོགས་པའི་སངས་རྒྱས་ཀྱི་གོ་འཕང་། གནས་སྐབས་མངོན་མཐོ་ལྷ་དང་མི་གི་གོ་འཕང་། ཨ་ནི་འདི་ཚུ་བྱིན་ནི་ཨིན་ཟེར་ཁྱོད་ཀྱིས། བསམ་པ་ཐག་པས་མགྲོན་གཉེར་ནས་ཟེར་ག་ལས་བསམ་པ་ཐག་པའི་སྒོ་ལས་དམ་བཅའ་འབད་ཞིནམ་ལས་དེ་ལས་ཁྱོད་ཚུ་ལུ་བྱིན་ནི་ཟེར་མགྲོན་པོ་ཉེ་དུ་ཚུ་འབོ། རང་གིས་ད་འབད་ང་གིས་ཁྱོད་ཆ་ཁྱབ་ལུ་ཡར་གོང་ལུ་ག་ཅི་ལོ་བྱང་ཆུབ་སེམས་དཔའི་གི་སྡོམ་པ་ཞུ་བའི་སྐབས་སུ་དུས་དེ་རིང་ནས་བཟུང་སྟེ་ང་གིས་ཁྱོད་ཆ་ཁྱབ་ལུ་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་གི་བདེ་བ་མཐར་ཐུག་གཏན་གྱི་བདེ་བ་བྱིན་ནི་ཨིན། གནས་སྐབས་མངོན་མཐོ་ལྷ་དང་མི་གི་གོ་འཕང་བདེ་བ་བྱིན་ནི་ཨིན་ཟེར་དམ་བཅའ་འབད་ཡི་པ། ཨ་ནི་སྦེ་འབད་ཞིནམ་ལས་འདི་ཡང་འབདཝ་ད་ལུ་ཁ་ཙམ་ཚིག་ཙམ་མེན་པར་འབད་ཞིནམ་ལས་བསམ་པ་ཐག་པ་སྙིང་ཁོང་རུས་པའི་གཏིང་ནས་རང་གིས་དམ་བཅའ་འབདཝ་ཨིན། ཨ་ནི་སྦེ་འབད་ཚར་བའི་ཤུལ་ལས་གྲོགས་ཐམས་ཅད་བསླུས་བྱས་ན་ཟེར་བསྟན་པ་ན་ཐེངས་བྱིན་ནི་འབདཝ་ད་ལུ་མ་བྱིན་པར་ཏེ་ཨ་ནི་འབད་བ་ཅིན་ཏེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཁྱོད་ཀྱིས་མགུ་སྐོར་རྐྱབ་རྐྱབ་ཨིན་གསུངསམ་མས། གྲོགས་ཐམས་ཅད་བསླུས་བྱས་ན་ཟེར་ཨ་ནི་སྦེ་དམ་བཅའ་འབད་ཞིནམ་ལས་ཏེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལུ་མགུ་སྐོར་རྐྱབ་ཤོབ་རྐྱབ་དཔ་བཟུམ་ཅིག་འབད་བ་ཅིན་བདེ་འགྲོར་ཇི་གམ་འགྲོ་འགྱུར་རམ་ཟེར་ག་ལས་སྐྱེ་བ་ཕྱི་མ་འདི་བདེ་བ་ལུ་འབྱུང་བདེ་འགྲོ་ལྷ་དང་མི་གི་གོ་འཕང་ལུ་འབྱུང་ག་མི་འབྱུང་གསུངསམ་མས། ག་ཏེ་འབྱུང་གསུངས་ད་ངན་སོང་གསུམ་དུ་ལུ་སྐྱེ་འོང་གསུངསམ་མས། དམྱལ་བ་ཡི་དྭགས་དུད་འགྲོ་གསུམ་ལུ་སྐྱེ་འོང་གསུངས། ག་ཅི་སྦེ་ཟེརཝ་ད་ལུ་ཟས་ཆུང་ཀུ་ཅིག་བྱིན་ནི་ཨིན་ཟེར་མནོ་བསམ་བཏང་ཙམ་ཅིག་གིས་མ་བྱིན་པར་བཞག་པ་ཅིན་དེའི་རྣམ་སྨིན་གྱིས་སྦེ་དམྱལ་བ་ག་ཅི་ལོ་ཡི་དྭགས་ལུ་འགྱུར་ནི་ཨིན་ཟེར་ཡི་དྭགས་ལུ་སྐྱེ་འོང་ཟེར་སངས་རྒྱས་ཀྱིས་གསུངས་གསུངསམ་ཡོད་ཟེར། དེ་སྦེ་ཨིན་པ་ཅིན་ཏེ་དེ་བླ་ན་མེད་པ་ཡང་དག་པར་སངས་རྒྱས་ཀྱི་གོ་འཕང་ལུ་གི་བདེ་བ་བྱིན་ནི་མངོན་མཐོ་ལྷ་དང་མི་གི་བདེ་བ་བྱིན་ནི་ཨིན་ཟེར་བསམ་གྱི་བསམ་པ་སྙིང་ཁོང་རུས་པའི་གཏིང་ནས་དམ་བཅའ་འབད་ཞིནམ་ལས་ཁྱོད་ཀྱིས་ཤོབ་རྐྱབ་སྟེ་གི་སྦེ་མ་བྱིན་པ་ཅིན་ཏེ་དེ་གི་རྣམ་སྨིན་གྱིས་སྦེ་ངན་སོང་གསུམ་ལུ་སྐྱེ་ནི་ཨིནམ་དེ་སླབ་ར་མ་དགོ་པས་མེན་ན་གསུངསམ་མས། དེ་ང་བཅས་ཀྱིས་ཧ་གོ་ཡི་གསུངསམ་མས། དེ་འབད་ནི་དེ་གིས་བྱང་ཆུབ་སེམས་དཔའི་གི་སྡོམ་པ་ཞུ་ཚར་བའི་གི་ཤུལ་ལས་དེ་གི་བསླབ་བྱ་ལུ་ཡང་ཀྲིག་ཀྲི་མ་འབད་བ་ཅིན་ད་ཨ་ནི་རྣམ་སྨིན་དེ་དམྱལ་བ་ཡི་དྭགས་དུད་འགྲོ་གསུམ་ལུ་སྐྱེ་ནི་ཨིནམ་དེ་ཐག་ཆོད་ཨིན་སྨ་རེ་ཟེར། དེ་རྒྱུ་མཚན་ཡོད་ཟེར། སངས་རྒྱས་ཀྱིས་གསུངས་ཏེ་ཡོད་ཟེར་གསུངས་གསུངསམ་མས། སངས་རྒྱས་ཀྱིས་དམ་པའི་གི་ཆོས་དྲན་པ་ཉེར་བཞག་གི་ནང་ན་ལུ་ག་དེ་གསུངས་ནུག་ཟེར་བ་ཅིན། ཅུང་ཟད་ཙམ་བསམ་པ་ལས་མ་བྱིན་ན་ཡི་དྭགས་སུ་སྐྱེ་ལ། དམ་བཅས་པ་ལས་མ་བྱིན་ན་སེམས་ཅན་དམྱལ་བར་འགྲོ་ཟེར་ཨ་ནི་སྦེ་གསུངས་ཏེ་ཡོད་པས་ད། ཨིན་པ། ཨ་ཙི་ཅིག་ཟས་ཆུང་ཀུ་ཅིག་བྱིན་དགོ་པས་ཟེར་མནོ་བསམ་བཏང་ཞིནམ་ལས་མ་བྱིན་པར་བཞག་པ་ཅིན་ཏེ་དམྱལ་བ་གི་ག་ཅི་ལོ་ཡི་དྭགས་ཀྱི་གནས་སུ་སྐྱེ་ནི་ཨིན་གསུངས་ཏེ་ཡོད། དེ་ལས་ད་བྱིན་ནི་ཨིན་ཟེར་དམ་བཅའ་འབད་ཞིནམ་ལས་མ་སྐྱེ་བ་མ་བྱིན་པར་བཞག་པ་ཅིན་དམྱལ་བ་ལུ་སྐྱེ་འོང་ཟེར་གསུངས་ཏེ་ཡོད། ད་ཨ་ནི་འབད་ནི་དེ་གིས་ཏེ་ང་བཅས་ར་ཏེ་ཡར་གོང་ལུ་བྱང་ཆུབ་སེམས་དཔའི་གི་སྡོམ་པ་ཞུ་བའི་སྐབས་སུ། དེ་བཞིན་དུ་ནི་བསླབ་པ་ལ། རིམ་པ་བཞིན་དུ་བསླབ་པར་བགྱི་ཟེར་གཅིག་སྦེ། སྤྱན་སྔར་འགྲོ་བ་བདེ་གཤེགས་ཉིད་དང་ནི། བར་དུ་བདེ་ལ་འགྲོ་དོན་འབད་བརྩོན་བགྱི། ལྷ་དང་ལྷ་མིན་ལ་སོགས་དགའ་བར་བགྱི་ཟེར། ད་ཨ་ནི་སྦེ་དམ་བཅའ་འབད་ཞིནམ་ལས་ཏེ་ད་ཕར་མ་འབད་བར་བཞག་པ་ཅིན་ཏེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཤོབ་རྐྱབ་རྐྱབ་ཨིན། མགུ་སྐོར་རྐྱབ་རྐྱབ་ཨིན། ད་ཨ་ནི་མགུ་སྐོར་རྐྱབ་པའི་གི་རྣམ་སྨིན་གྱིས་སྦེ་ཏེ་ཁྱོད་རྣམ་སྨིན་འགྱོ་ས་དེ་ཏེ་ངན་སོང་གསུམ་མ་གཏོགས་ཏེ་གཞན་མེད་ཟེར་གསུངསམ་མས། འོང་ཡ། ད་ཨ་ནེམ་ཅིག་གིས་གཉིས་པ་དེའི་འཐད་པ་ཟེར་རྒྱུ་མཚན་བདེན་པ་ཡོད་ཟེར། ད་ཨ་ནེམ་ཅིག་གིས་ནང་འཁོད་ནང་ལུ་མཇུག་བསྡུ་རྒྱུ་ཨིན་ཟེར་ཞུ་ནི་ལགས། ད་མདོར་ན་ག་ཅི་སྟོནམ་སྨོ་ཟེར་བ་ཅིན། བྱང་ཆུབ་སེམས་དཔའི་གི་སྡོམ་པ་དེ་ཞུ་ཚར་གི་ཤུལ་ལས་དུས་ནམ་ར་འབད་དེ་གི་འབད་སོ་ཅི་རུང་ཏེ་ད་བྱང་ཆུབ་སེམས་དཔའི་གི་སྡོམ་པ་གི་བསླབ་བྱ་དེ་ལུ་ཀྲིག་ཀྲི་ཀྲིག་ཀྲི་སྦེ་གནས་དགོ་ཟེར། ག་དེམ་ཅིག་སྦེ་བྱང་ཆུབ་སེམས་དཔའི་གི་སྡོམ་པ་དེ་ཞུ་ཚར་བའི་ཤུལ་ལས་ཏེ་ད་བསླབ་བྱ་ཕ་རོལ་ཏུ་ཕྱིན་པ་དྲུག་དེ་ཚུ་ཉམས་ལེན་རྩ་བ་ལས་ར་མ་འབད་བར་བཞག་པ་ཅིན་ཁྱོད་སེམས་ཅན་ཐམས་ཅད་ལུ་མགུ་སྐོར་རྐྱབ་རྐྱབ་ཨིན། དེ་འབད་ནི་དེ་གིས་མ་འོངས་པ་ལུ་ཁྱོད་ཀྱི་རྣམ་སྨིན་གྱིས་སྦེ་ཏེ་ངན་སོང་གསུམ་དུ་ལུ་སྐྱེ་ནི་གི་ཉེན་ཁ་ཡོད་ཟེར། ད་ཨ་ནི་དོན་དག་རྡོག་རྡོག་རིལ་རིལ་དེ་ཨ་ནི་གི་ནང་ན་ལུ་ཨ་ནི་བསྟན་འོང་པས་ཟེར་ཞུ་ནི་ལགས། དེ་འབདཝ་ད་ནཱ་བུ་གིས་མཁྱེན་དགོཔ་ཅིག་ད་བྱང་ཆུབ་སེམས་དཔའི་གི་སྡོམ་པ་དེ་ཞུ་བ་ཅིན་གནམ་མེད་ས་མེད་ཀྱི་ཉེན་ཁ་ཨིན་པས། དེ་བ་ཅིན་མ་ཞུ་བ་ཅིན་དྲག་ནི་ཨིན་པས་ཟེར་མནོ་བསམ་ཡང་བཏང་ཡི་ཐོན་དེ་སྦེ་མེན་ཟེར་ཞུ་ནི། ད་ལྟ་ཨ་ནཱ་ལུ་ཏེ་ད་ཉེས་དམིགས་ཀྱི་ཆེ་བ་བཤད་པའི་སྐབས་སུ་ཨིན། ཏེ་ཉེས་དམིགས་ཀྱི་ཆེ་བ་བཤད་པའི་སྐབས་སུ་འདྲོག་སི་སི་བཤད་ནི། ད་ཉེས་དམིགས་ཀྱི་ཆེ་བ་ལུ་འདྲོག་སྟེ་གི་སྦེ་ཏེ་བྱང་ཆུབ་སེམས་དཔའི་གི་སྡོམ་པ་བསླབ་བྱ་བྱང་ཆུབ་སེམས་དཔའི་སྡོམ་པ་འདི་ཚུ་མ་ཞུ་བར་བཞག་པ་ཅིན་འཛོལ་བ་ཨིན། ཏེ་ཉེས་དམིགས་ཀྱི་ཆེ་བ་ལུ་བསམ་བློ་བཏང་སྟེ་གི་མ་ཞུ་བ་མེན་པར་འབད་ཞིནམ་ལས་བྱང་ཆུབ་སེམས་ཀྱི་ཕན་ཡོན་གྱི་ཆེ་བ་ལུ་བསམ་བློ་བཏང་ཞིནམ་ལས་ཏེ་བྱང་ཆུབ་སེམས་དཔའི་སྡོམ་པ་འདི་ཚུ་བླང་ཚུགས་པ་ཅིན་ཕན་ཡོན་ཡོད་ཟེར་ཞུ་ནི་ཨིན། ཏེ་ཡ། ལེའུ་དང་པོའི་སྐབས་སུ་ཏེ་བྱང་ཆུབ་སེམས་རིན་པོ་ཆེ་གི་ཕན་ཡོན་ག་དེ་སྦེ་བཤད་ཅི་ལགས། ཏེ་ཕན་ཡོན་བཤད་པའི་སྐབས་ལུ་ཕན་ཡོན་གནམ་མེད་ས་མེད་ཡོདཔ་སྦེ་བཤད་ཚར་ཡི་པ་ཏེ་སྨོ་ཤིག་ལགས། ཏེ་ཉེས་དམིགས་བཤད་པའི་སྐབས་སུ་ལས་ཡང་ཏེ་ཉེས་དམིགས་འདྲོག་སི་ཅིག་བཤད་ར་བཤད་དགོ་པ་ཁོ་འགྲོ་ཐངས་འབད་དོ་བ། ང་བཅས་དངོས་པོ་ག་ཅི་ར་ཨིན་ཏེ་གི་འབད་སོ་ཅི་རུང་། གནམ་མེད་ས་མེད་ཀྱི་ལེགས་ཤོམ་ཅིག་སྒྲུབ་དགོ་པ་ཅིན་འདི་དང་བསྟུན་བསྟུན་པའི་གི་དཀའ་ལས་ཅིག་མ་པ་ལས་ར་རྐྱབ་དགོ་པ་ཁོ། ལཱ་ཁག་ཅིག་མ་པ་ལས་ར་ཡོད་པ། དཔེར་ན་རང་ཕྱུགཔོ་ཅིག་འགྱོ་དགོ་པ་ཅིན་ཏེ་འདི་དང་བསྟུན་བསྟུན་པའི་གི་ཤུགས་ཅིག་རྐྱབ་ར་རྐྱབ་དགོ་པ། ཨ་ནི་བཟུམ་སྦེ་ཕན་ཡོན་གནམ་མེད་ས་མེད་ཡོད་པའི་གི་བྱང་ཆུབ་ཀྱི་སེམས་རིན་པོ་ཆེ་དེ་ད་རང་གི་རྒྱུད་ལུ་སྐྱེས་ཏེ་གི་འབད་བ་ཅིན་ཏེ་འདི་དང་བསྟུན་བསྟུན་ཅིག་གྲུབ་འབྲས་ཐོན་དགོ་པ་ཅིན་དེ་མ་འབད་བ་ཅིན་ཏེ་འདི་གི་ཉེས་དམིགས་ཅིག་ཐོན་ར་ཐོན་འོང་པ། ད་ཨ་ནི་དེ་ཁོ་ར་གི་རྟེན་འབྲེལ་ཨིན། ད་ཨ་ནི་འབད་ནི་དེ་གིས་ཉེས་དམིགས་ཀྱི་ཆེ་བ་ལ་བསམ་ནས་ བྱང་ཆུབ་སེམས་དཔའི་གི་སྡོམ་པ་དེ་མ་ཞུ་བར་བཞག་ནི་མེན་པར་འབད་ཞིནམ་ལས་ཕན་ཡོན་གྱི་ཆེ་བ་ལ་བསམ་ནས་བྱང་ཆུབ་སེམས་དཔའི་གི་སྡོམ་པ་དེ་ག་དེམ་ཅིག་རང་གི་རྒྱུད་ལུ་བླང་ཚུགས་ཚུགས་སུ་བླངས་པ་ཅིན་ཏེ་ཨ་ནེམ་ཅིག་གིས་ཕན་པ་བསམ་གྱིས་མི་ཁྱབ་པ་ཅིག་ཡོདཔ་ཨིན་ཟེར་ཞུ་ནི། ཨ་ནི་འདི་ཚུ་ཐུགས་ཁར་བསྣམས་ཞིནམ་ལས་ཏེ་རང་གིས་ད་ད་ལྟོ་དེ་བྱང་ཆུབ་སེམས་དཔའི་གི་སྡོམ་པ་བྱང་ཆུབ་སེམས་ཀྱི་དེ་མཚན་ཉིད་པ་ཅིག་རང་གི་རྒྱུད་ལུ་སྐྱེ་ནི་ལུ་གནམ་མེད་ས་མེད་ལཱ་ཁག་ཅིག་འོང་། ཨིན་རུང་ཡང་ད་རྗེས་སུ་མཐུན་པ་ཅིག་འདྲཝ་འདྲཝ་ཅིག་ཏེ་རང་གི་རྒྱུད་ལུ་བླངས་ཞིནམ་ལས་ཏེ་ཉམས་ལེན་དུམ་གྲ་རེ་དུམ་གྲ་རེ་འབད་འགྱོ་བ་ཅིན་ནམ་ཞིག་གི་ཚེ་ཏེ་ཁྱོད་བྱང་ཆུབ་སེམས་དཔའི་གི་སྡོམ་པ་མཚན་ཉིད་པ་དེ་ད་རང་གི་རྒྱུད་ལུ་སྐྱེ་ཞིནམ་ལས་དེ་ལས་གོང་ནས་གོང་དུ་གོང་ནས་གོང་དུ་འགྱོ་ནི་གི་གོ་སྐབས་ཡོད་ཟེར་ཞུ་ནི། དེ་མེན་པ་ཅིན་ཚེ་ད་ལྟོ་ཡང་བྱང་ཆུབ་སེམས་དཔའི་གི་སྡོམ་པ་མ་ཞུ། ཚེ་ཤུལ་མ་ཡང་མ་ཞུ་བར་ཨ་ནེ་སྦེ་ཡར་སོ་བ་ཅིན་དེ་ལས་ད་སྐྱེ་བ་ནས་སྐྱེ་བ་ནས་སྐྱེ་བ་ནས་སྐྱེ་བ་སྦེ་འོག་ནས་འོག་ཏུ་འགྲོ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ཏེ་འོག་ནས་འོག་ཏུ་འགྲོ་བ་ཅིན་མར་དམྱལ་བ་མནར་མེད་ཀྱི་ནང་ལུ་ཐིམ་ནི་གི་ཉེན་ཁ་ཡོད་ཟེར་ཞུ་ནི། ཏེ་འོག་ནས་འོག་ཏུ་འགྲོ་ནི་མེན་པར་འབད་ཞིནམ་ལས་གོང་ནས་གོང་དུ་འགྲོ་དགོ་ལགས། གོང་ནས་གོང་དུ་འགྲོ་བ་ཅིན་ཏེ་ད་ནམ་ཅིག་གི་ཚེ་མཐར་ཐུག་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་ནི་གི་གོ་སྐབས་ཡོད་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་ཉིནམ་གཅིག་འབད་དེ་འབད་ས་ཅི་རུང་གོང་ནས་གོང་དུ་འགྲོ་ཐབས་ཀྱི་དོན་ལུ་བརྩོན་འགྲུས་འབད་དགོ་ཟེར་ཞུ་ནི། ད་ཨ་ནི་གོང་ནས་གོང་དུ་འབད་ཐབས་ཀྱི་དོན་ལུ་ཏེ་རང་གི་རྒྱུད་ལུ་བསམ་པ་སེམས་ཁོང་རུས་པའི་གཏིང་ནས་བཅོས་མ་མ་ཡིན་པ་ཅིག་སྐྱེ་མ་ཚུགས་ཏེ་འབད་ས་ཅི་རུང་རྗེས་སུ་མཐུན་པ་ཅིག་ཏེ་རང་གི་སེམས་ཁ་ལུ་སྐྱེ་ཚུགས་ཚུགས་ཅིག་སྐྱེ་ནི་ལུ་སྤྲོ་བ་བསྐྱེད་ཞིནམ་ལས་འབད་ད་པ་ཅིན་ཏེ་ནམ་ཅིག་གི་ཚེ་བཅོས་མ་མ་ཡིན་པ་མཚན་ཉིད་པ་ཅིག་རང་གི་རྒྱུད་ལུ་ཡང་བྱང་ཆུབ་སེམས་དཔའི་སྡོམ་པ་འདི་ཚུ་སྐྱེ་ཞིནམ་ལས་དེ་ལས་ཁྱོད་ནམ་ཅིག་གི་ཚེ་ད་ཅི་ཡང་ག་ཅི་ལུ་ཡང་མཇུག་ཆོ་གའི་སྐབས་སུ་སྤྱན་སྔར་འགྲོ་བ་བདེ་གཤེགས་ཉིད་དང་ནི། བར་དུ་བདེ་ལེགས་དྲུང་དུ་འབོད་ཟིན་གྱིས། ལྷ་དང་ལྷ་མིན་ལ་སོགས་དགའ་བར་གྱིས། ཟེར་བའི་གི་བྱང་ཆུབ་སེམས་དཔའི་གི་སྡོམ་པ་གི་བསླབ་བྱ་དེ་ཚུ་ད་རང་གི་རྒྱུད་ལུ་སྐྱེ་ཞིནམ་ལས་ཏེ་ནམ་ཅིག་གི་ཚེ་ཁྱོད་ཀྱིས་སེམས་ཅན་ཐམས་ཅད་ལུ་ཡང་མཐར་ཐུག་གཏན་གྱི་བདེ་བ་ཡང་སྦྱིན་ཚུགས་ལ། མངོན་མཐོ་ལྷ་དང་མི་གི་གོ་འཕང་གི་བདེ་བ་ཡང་ཏེ་སྦྱིན་ཚུགས་ཟེར་དེ་སྦེ་ཞུ་ནི། དེ་འབད་ནི་དེ་གིས་ད་བྱང་ཆུབ་སེམས་དཔའི་གི་སྡོམ་པ་འདི་ཚུ་གི་ཉེས་དམིགས་ཀྱི་ཆེ་བ་ལུ་བསམ་བློ་བཏང་ཞིནམ་ལས་མ་ཞུ་ནི་མེན་པར་འབད་ཞིནམ་ལས་ཕན་ཡོན་གྱི་ཆེ་བ་ལུ་བསམ་བློ་བཏང་ཞིནམ་ལས་ག་དེམ་ཅིག་ཏེ་བྱང་ཆུབ་སེམས་དཔའི་གི་སྡོམ་པ་འདི་ཚུ་བླང་ཚུགས་ཚུགས་ཅིག་དང་ཏེ་བྱང་ཆུབ་སེམས་དཔའི་སྡོམ་པའི་གི་བསླབ་བྱ་འདི་ཚུ་ལུ་ཡང་ག་དེམ་ཅིག་འབད་ཚུགས་ཚུགས་ཅིག་བརྩོན་འགྲུས་ཀྱི་ཐོག་ལས་འབད་དེ་གི་སྦེ་འགྱོ་དགོཔ་འདི་གལ་ཆེ་དྲགས་ཨིན་ཟེར་དེ་སྦེ་ཞུ་ནི་ཨིན། ཨོ་ལགས་སོ། ད་ད་རིས་ཨ་ནེམ་ཅིག་གི་ནང་འཁོད་ནང་ལུ་མཇུག་བསྡུ་བཞག་གེ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ། ཨོ་ལགས་སོ། བཀའ་དྲིན་ཆེ། འཕྲོ་མཐུད་དེ་གི་སྦེ་ར་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི།